ཡ་ལགས་སོ། སྐུ་གཟུགས་བཟང་པོ་ལགས། ད་དེ་ཚེ་གི་འཕྲོ་མཐུད་ཞུ་གེ་སྨོ་ལགས། ད་དེ་ཚེ་ད་ཧོར་གྱི་ཏེ་ད་རྫོང་ནང་ལུ་ཏེ་ཧོར་གྱི་རྒྱལ་བློན་ཆ་ཁྱབ་ཀྱིས་ཏེ་རྫོང་འདི་གནམ་མེད་ས་མེད་བཙན་དྲགས་ཡོད་ནི་འདི་གིས་ཏེ་རྫོང་འདི་བཟུང་སྟེ་གི་སྦེ་ཕྱི་ཁར་རྩ་ལས་ཐོན་མ་བཏུབ་པར་སྡོདཔ་ད་ལུ་ད་གླིང་གི་དམག་འདི་ཚུ་ཏེ་ག་དེ་སྦེ་འབདཝ་དྲག་ག་གུ་དེ་སྦེ་འབདཝ་དྲག་ག་ཟེར་མི་གི་བསྟུན་གྲོས་རྐྱབ་ད་ལུ་ད་གླིང་གི་དེ་ལས་ཏེ་དཔའ་མོ་ཨ་སྟག་ཀླུ་མོ་ཟེར་མི་འདི་གིས་ད་མོ་རའི་གི་བསམ་འཆར་བཟུམ་སྦེ་ག་དེ་སྦེ་འབདཝ་དྲག་ག་ཟེར་མི་གི་ཏེ་གླུ་ཅིག་བཏང་ཡི་ཟེར་ཨ་ནཱ་བཞག་ཡི་སྨོ་ལགས། ད་གླུ་འདི་ཏེ་ག་དེ་སྦེ་བཏང་ནུག་ཟེར་བ་ཅིན། དུར་ཁྲོད་བརྒྱད་ཀྱི་གནས་མཆོག་ནས། ཡུམ་གྱི་ཤེས་རབ་ཕར་ཕྱིན་དང་། གནས་ལྔ་གར་བཞུགས་གཞལ་ནས། རིགས་ལྔ་མཁའ་འགྲོ་བདེ་བར་འཁྱམས། བདེ་ཆེན་ཡུལ་ནས་ཐུགས་རྗེས་གཟིགས་ཟེར། ད་ཤ་ཤོ་ཤ་ལེན་ཏེ་ལེན་པར་ཤོག་ཅིག་ཟེར། ཏེ་རྒྱུ་ནོར་ལོངས་སྤྱོད་ཤོར་མི་འདི་ཚུ་གི་རྒྱུ་ནོར་ལོངས་སྤྱོད་འདི་ཚུ་ཏེ་ལོག་སྟེ་གི་སྦེ་ཏེ་ཐོབ་པར་ཤོག་ཅིག་ཟེར། ད་གླུ་གི་ཏེ་སྦྱོར་བ་འདི་ཚུ་དེ་སྦེ་བཀོད་ཞིནམ་ལས་ད་ད་རེས་ཁྱེད་ཆ་ཁྱབ་ཏེ་ང་ལུ་གསན་ད་ཟེར་ཨིན་པས་ལགས། ད་གླིང་གི་ཚོ་ཆེན་ལྷ་ལྡན་དཀར་པོ་ཆ་ཁྱབ་ད་མ་ཡེངས་པར་རྣ་ཡི་དབང་པོ་འདི་ང་ལུ་གཏད་དེ་གི་སྦེ་ཉན་ཟེར་སླབ་མས། ད་ང་འདྲ་ང་ངོ་མ་ཤེས་བཟུམ་ཅིག་འབད་བ་ཅིན་ད་དག་པ་མཁའ་འགྲོའི་གི་གླིང་ནང་ལུ་དེ་ལས་ནཱ་ལས་ཏེ་བྱོན་མི་གི་ཁྲག་འཐུང་གི་བུམོ་ཨ་སྟག་ལྷ་མོ་ཟེར་སླབ་པའི་ཨ་སྟག་ཀླུ་མོ་ཟེར་ཨ་ནི་ང་ཨིན་ཟེར་སླབ་མས། ཨིན་རུང་དུས་ད་རེས་ནངས་པ་ཏེ་ད་མོ་གི་ལཱ་འདི་ཏེ་སྐྱེ་བ་འདི་བདུད་ཀྱི་ཏེ་ཡུལ་ལུ་ལེན་ནི་འབད་ནི་འདི་གིས་མི་འདི་ཚུ་གིས་ངེ་གི་མིང་འདི་ལུ་ཏེ་བདུད་མོ་ཨ་སྟག་ཀླུ་མོ་ཟེར་དེ་སྦེ་སླབ་ཨིན་པས། ངོ་མ་འདི་ང་ཏེ་མཁའ་འགྲོ་མ་ཚུ་གི་གྲལ་ཁ་ལས་ཏེ་ཤ་ཟ་མཁའ་འགྲོ་མའི་རིགས་འདི་བསྟེན་ཏེ་ཨིན་ཟེར་སླབ་མས། ད་མཚོན་ཆ་གི་གྲལ་ཁ་ལས་མདའ་རྐྱབ་ནི་ལུ་རང་དབང་ཐོབ་པའི་གི་བུམོ་ཅིག་ང་ཨིན་ཟེར་ཨིན་པས་ལགས། ལྕགས་ཀྱི་གཞུ་འདི་ཚུ་ཁ་ལུ་འཇུ་སྟེ་གི་སྦེ་བཀུག་ཚུགས་མི་གི་དེ་ལས་ཏེ་བུམོ་ཅིག་ང་ཨིན་ཟེར་སླབ་མས་ལགས། ད་མོ་གི་ལུས་རྟེན་འདི་ལུ་མནོ་བསམ་བཏང་བཞག་པ་ཅིན་ད་བུམོ་གི་ལུས་རྟེན་ལེན་ས་ཟེར་ཅི་རུང་ར་དེ་འབདཝ་ད་ལུ་རྩལ་དྲུག་ཟེར་སྐྱེས་པ་ཕོ་ཡི་གི་རྩལ་དྲུག་འདི་ད་ཨ་ནི་ཡོད་མི་འདི་ཏེ་རྩལ་དྲུག་གི་མནོ་བསམ་བཏང་དགོ་པ་ཅིན་སྐྱེས་པ་ཕོ་འདི་ཚུ་དང་གཅིག་ཁར་ལུ་འདྲན་འདྲ་སྦེ་ཡོད་སྨ་རེ་ཟེར་སླབ་མས། སྐྱེས་པ་ཕོ་འདི་ཚུ་བ་ལྷག་མ་ཤེས་མ་ཤེས་མི་གི་རྩལ་འདི་ད་ཨ་ནཱ་ཡོད་ཟེར་ཨིན་པས་ལགས། ད་དེ་བཟུམ་སྦེ་ཏེ་ད་ག་ཅི་ར་འབད་ས་ཅི་རུང་ར་ཕོ་གི་བ་ལྷག་སྦེ་ད་ཨ་ནི་སྦེ་འབད་ཚུགས་མི་གི་ནུས་པ་སྟོབས་ཤུགས་ཡོད་ནི་འདི་གིས་ཏེ་མདོ་ཁམས་གླིང་དཀར་སྟོད་ལུ་ཏེ་དེ་གི་གྲགས་པ་གཏམ་སྙན་གྲགས་ཐོབ་སྡོད་མི་གི་ཏེ་བུམོ་ཅིག་ཏེ་ང་ཨིན་ཟེར་སླབ་མས། ད་ཨ་ནི་ཕོ་མོ་འདྲ་མཉམ་ཨིན་ཟེར་བ་ཅིན་ཨ་ནི་སྦེ་གོ་དགོ་ཟེར་མས། ཏེ་ཕོ་གིས་ག་འབད་ཚུགས་མི་འདི་མོ་གིས་འབད་ནི་ཨིན་ཟེར་ཏེ་ཁ་ལས་རྐྱངམ་ཅིག་སླབ་སྡོད་ནི་མེན་པར་ད་ཨ་ནི་བཟུམ་མའི་གི་གོ་ཟེར་སླབ་མས། བུམོ་ཨ་སྟག་ཀླུ་མོ་བཟུམ་སྦེ་ཏེ་མེན་མི་གི་ཏེ་ཁ་ལས་སླབ་སྡོདཔ་ཙམ་ཅིག་གིས་ར་ཏེ་མི་བཏུབ་ཟེར་སླབ་མས་ལགས། ཏེ་དེ་གིས་ག་ཅི་ར་ཕུང་བཟོ་ཡི་ཟེར་སླབ་མས། འདྲ་མཉམ་མེད་བཞིན་དུ་ར་ཏེ་འདྲ་མཉམ་ཡོད་ཟེར་ག་ཅི་ར་ཨུ་ཚུགས་བཀལ་འོངམ་ད་ལུ་འཇིག་རྟེན་གྱི་ཁམས་དཀྲུགས་བཏང་མི་ཟེར་སླབ་མས། དཀརཔོ་འདི་ག་ཅི་ར་གནགཔོ་ཨིན་ཟེར། གནགཔོ་འདི་དཀརཔོ་བཟོ་ནི་གི་མནོ་བསམ་འདི་ར་བཏང་། དཀརཔོ་འདི་གནགཔོ་བཟོ་ནི་གི་མནོ་བསམ་ར་བཏང་པ་ཅིན་ཏེ་དཀརཔོ་འདི་གནགཔོ་བཟོ་བའི་དུས་མ་པ་ལས་ར་མི་སྲིད། གནགཔོ་འདི་དཀརཔོ་བཟོ་བའི་དུས་མི་སྲིད་ཟེར་སླབ་མས། དཀརཔོ་འདི་དཀརཔོ་ཨིན་ཟེར་ར་སླབ་དྲག། གནགཔོ་འདི་གནགཔོ་ཨིན་ཟེར་ར་སླབ་དྲག་ཟེར། ད་དེ་ཚུ་གི་ལོ་རྒྱུས་འདི་ཏེ་ང་ར་ལུ་བསྟོད་པ་རྐྱབ་སྟེ་སླབ་སྟེ་གི་མེན་པར་ང་རའི་གི་རང་བཞིན་འདི་ཏེ་བརྗོདཔ་ཨིན་ཟེར་སླབ་མས། ད་ང་གླིང་གི་བདུད་ཀྱི་བུམོ་དེ་ལས་ད་ང་བདུད་ཀྱི་ཡུལ་ལུ་མ་སྡོད་པར་གླིང་གི་དམག་གི་སྦུག་ལུ་ག་ཅི་སྦེ་འོང་དགོཔ་སྨོ་ཟེར་སླབ་པ་ཅིན་དཔོན་གེ་སར་རྒྱལ་པོའི་གི་བཀའ་ལྟར་དུ་གི་སྦེ་ང་གླིང་གི་དམག་གི་གྲངས་སུ་སྦེ་འོང་དགོཔ་ཨིན་ཟེར་སླབ་མས། དཔོན་གེ་སར་རྒྱལ་པོའི་གི་རྡོ་རྗེ་གི་ཚིག་འདི་གིས་དེ་ལས་འགྱུར་བ་མེད་པའི་གི་ཨ་ནི་གི་རྡོ་རྗེ་གི་བཀའ་འདི་ཏེ་ང་ལུ་གནམ་ལས་བཏོན་ཏེ་གི་སྦེ་ཏེ་ཨ་ནི་དང་འཁྲིལ་ཏེ་གི་སྦེ་ཏེ་ང་རའི་གི་སེམས་ལུ་འགྱུར་བ་མེད་པར་སྦེ་ད་ཨ་ནི་སྦེ་ད་རེས་ནཱ་ལུ་འོང་མི་གི་ཏེ་དཔའ་མོ་ཨ་སྟག་ཀླུ་མོ་ཟེར་མི་འདི་ང་ཨིན་ཟེར་སླབ་མས། ད་ཁྱེད་གླིང་གི་དཔའ་བརྟུལ་ཆ་ཁྱབ་སླབ་མས་ཟེར་སླབ་མས། ད་ལྟོ་ཚུན་ཚོད་ཀྱི་ནང་ན་གོ་ལུ་ང་བཅས་སེར་པོ་ཧོར་གྱི་རྫོང་འདི་གཏོར་ཏེ་གི་སྦེ་ང་བཅས་རྫོང་གི་ནང་ན་ལུ་ར་ཏེ་དར་སུ་འབད་ནི་ཨིན་ཟེར། ཁྱེད་གླིང་གི་དཔའ་བརྟུལ་ཆ་ཁྱབ་ཀྱིས་དཔའ་ཡི་གཏམ་དཔའ་གཏམ་འདི་ཚུ་བྱེ་བ་ཅིག་འབག་ཐོག་སྦེ་ཆུ་བཟུམ་སྦེ་ ཁྱེད་ཀྱི་ཁ་ལས་མར་ཤར་ཤར་དང་རྫོགས་ནི་མེད་པར་སྦེ་ཁྱེད་ཀྱིས་ཨ་ནི་སྦེ་སླབ་ཨིན་པས་ཟེར་སླབ་མས་ལགས། ད་དེ་ལས་ཏེ་བློ་འདི་ཚུ་གཅིག་བ་གཅིག་འབག་ཐོག་གཅིག་བ་གཅིག་འགྱོཝ་སྦེ་ཨ་ནི་སྦེ་ཆུ་གི་འབའ་ཟེར་འདྲིལ་ཏེ་འདྲིལ་ཏེ་གི་སྦེ་ད་ཨ་ནི་སྦེ་སླབ་ཨིན་པས་ཟེར་སླབ་མས། ད་ཨ་ནི་ཁ་གིས་སླབ་སྟེ་གི་སྦེ་སོ་གིས་ཐིམ་སྟེ་གི་སྦེ་ཕོ་དཔའ་བོའི་གི་བློ་ཨིན་ན་སྐྱེས་པ་དཔའ་བོའི་གི་བློ་ཨིན་ན་རང་གི་ཁ་གིས་སླབ་སྟེ་གི་སྦེ་སོ་གིས་ཐིམ་སྦེ་ད་ཨ་ནི་འབད་ཚུགས་མི་ཚུགས་འདི་ཏེ་ད་རིས་ག་གིས་བལྟ་རུང་ཤེས་པས་སྨ་རེ་ཟེར་སླབ་མས། ད་ཁྱེད་ཆ་ཁྱབ་སྦེ་ཁ་ལས་མར་ལུ་དཔའ་ཡི་དཔའ་གཏམ་འདི་ར་བཤད་སྡོད་ནི་མེན་པར་མདའ་ལུ་རང་དབང་ཐོབ་མི་མདའ་ལུ་ལག་ཆ་ཡོད་མི་ཡོད་པ་ཅིན་ཏེ་ད་རིས་དགོ་པས་ཟེར་སླབ་མས། ཏེ་ཁ་གིས་སླབ་དོ་བཟུམ་སྦེ་ཏེ་ད་རིས་མིན་འདུག་པ་ཡ་ཟེར་སླབ་མས་ཅིག། ད་རུང་ཧོར་གྱི་རྫོང་བཟུང་སྡོད་མི་གི་ཏེ་ཧོར་གྱི་ཕྱུ་གུ་ཆ་ཁྱབ་ཟེར་སླབ་མས། ད་དེ་ལས་ཏེ་རྫོང་གི་ནང་ན་ལས་ཕྱི་ཁར་ཕུད་རྡོག་ཅིག་ར་ཐོན་ནི་མེད་པར་ཅིག་ཕྱི་ཁ་ལས་ནང་ན་ཐོན་མི་གི་འགྱིམ་སྟེ་གི་སྦེ་ད་ཨ་ནི་སྦེ་དེ་ལས་སྡོདཔ་ཨིན་པས་ཟེར་སླབ་མས་ལགས། ཁྱེད་གླིང་གི་དཔའ་བརྟུལ་ཆ་ཁྱབ་ག་དེམ་ཅིག་ངར་ཡོད་ག་དེམ་ཅིག་སྟོབས་ཤུགས་ནུས་པ་ཡོད་ཟེར་ཅི་རུང་ར་ཧོར་གྱི་རྫོང་འདི་གི་ནང་ན་ལུ་ཁྱེད་ཆ་ཁྱབ་ཀྱིས་འཛུལ་ཚུགས་པ་འདི་ལཱ་ཁག་འོང་ར་འོང་ནི་ཨིན་མས་སྨ་རེ་ཟེར་སླབ་མས། ཁྱེད་ར་ཆ་ཁྱབ་རྫོང་གི་ཕྱི་ཁ་ལས་ཨ་ནི་སྦེ་ཏེ་སྐོར་ར་རྐྱབ་སྟེ་ར་ལྟདམོ་བལྟ། རྫོང་གི་ཕྱི་ཁ་ལས་ཨ་ནི་སྐོར་ར་རྐྱབ་སྟེ་ར་དེ་ལུ་སྡོད་ནི་ཨིན་ན་ཟེར། ད་དེ་སྦེ་མེན་པ་ཅིན་ད་ཡང་ཅིན་མ་ཅིན་ད་རྫོང་འདི་ལུ་ཏེ་གཏོར་ནི་གི་དོན་དུ་ལུ་ཏེ་སྒྱོགས་འདི་ཚུ་བཙུགས་ཞིན་ན་སྦེ་ཡང་ཅིན་མ་ཅིན་ཏེ་རྡོ་གི་ཆར་འདི་ཚུ་ཕབ་སྟེ་གི་སྦེ་ད་ཨ་ནི་རྩིག་པའི་གི་འགྱམ་འདི་ཚུ་མང་ལས་ར་བཤིག་སྟེ་གི་སྦེ་གཏོར་བཏང་ཚུགས་མི་ཚུགས་ཏེ་བལྟ་ནི་གི་དུས་ཚོད་ལྷོད་སོང་ནི་མེན་ན་ཟེར། ད་ཨ་ནི་ལས་སྦེ་འབད་བ་ཅིན་ཏེ་ཁོང་ཆ་ཁྱབ་ཀྱིས་ཧོར་གྱི་ཆ་ཁྱབ་སྦེ་རྫོང་གི་ཕྱི་ཁར་མ་ཐོནམ་ཏེ་ཐབས་ར་མེད་ཟེར་སྦེ་རྩིགཔ་འདི་ཚུ་སྒྱོགས་རྡོ་འཕང་སྟེ་གི་སྦེ་བཤིག་པའི་སྒང་ལས་ཡང་ཅིན་མ་ཅིན་རྫོང་སྐོར་ར་རྐྱབ་སྟེ་གི་སྦེ་མགུ་མཇུག་མེད་པར་མེ་གིས་སྦེ་ར་བཀང་དགོ་འོང་ཟེར། ད་ཨ་ནི་སྦེ་མེ་སྤར་ཏེ་གི་སྦེ་དེ་ལས་ཏེ་འོག་ལས་མེ་སྤར་ལྟག་ལས་མར་དུ་པ་འདི་ཚུ་འཁྱིད་དེ་གི་སྦེ་ར་ད་ཨ་ནི་སྦེ་འབད་དགོ་ཟེར། ད་ཨ་ནི་སྦེ་འབད་བ་ཅིན་ཁོང་རྫོང་གི་ཕྱི་ཁར་མ་ཐོནམ་ཐབས་ར་མེད་ཨིན་ཟེར། ད་ཐབས་ཤེས་རྣམ་པ་སྣ་ཚོགས་ཅིག་གི་ཐོག་ལས་སྦེ་ཨ་ནི་སྦེ་མ་འབད་བ་ཅིན་ཏེ་རྫོང་སྐོར་ར་རྐྱབ་སྟེ་གི་སྦེ་ཕྱི་ལས་བལྟ་སྡོད་སྡོད་པ་གིས་འདི་ཕན་ཐོགས་མི་འོང་ཟེར། གཅིག་བ་གཅིག་ཁ་བཤད་འདྲཝ་སི་སི་སྦེ་འཆར་གཞི་འདི་ར་བརྩམས། དེ་ལས་ཏེ་སླབ་ད་ར་འཐུས་ཤོར་མེད་པའི་གི་ལོ་རྒྱུས་འདི་ར་སླབ། ལཱ་ངོ་མ་འབད་རནམ་ད་ར་ཕར་ག་ནི་འབད་ནི་མེད་པར་འབད་སྡོད་པ་ཅིན་འདི་ལོ་དང་ཟླཝ་སྦེ་སྡོད་ས་ཅིག་རུང་ཁུངས་མེད་སྨ་རེ་ཟེར་སླབ་མས། ད་ཁྱེད་ར་ཆ་ཁྱབ་ལུ་སྤྲུལ་པ་ཡོད་པ་ཅིན་སྤྲུལ་པ་ཡོད་པ་ཅིན་ཏེ་རྫུ་འཕྲུལ་སྟོན་ནི་གི་ནུས་པ་ཡོད་པ་ཅིན་ནུས་པ་སྟོན་ནི་གི་དུས་ཚོད་རན་ར་རན་ཅི་སྨ་རེ་ཟེར་སླབ་མས། ད་ཨ་ནི་སྦེ་འབད་ཞིན་ན་སྦེ་ཧོར་གྱི་རྒྱལ་བློན་ཆ་ཁྱབ་ཀྱི་བློ་སེམས་འདི་ཚུ་བསྒྱུར་ཞིན་ན་སྦེ་ཁོང་ཆ་ཁྱབ་རྫོང་གི་ཕྱི་ཁར་བཏོན་ནི་གི་དུས་ཚོད་འདི་རན་ར་རན་ཅི་ཟེར། ཡ་ཏེ་ཡང་ཅིན་མ་ཅིན་དོ་རུང་ཨ་ཙི་ཅིག་སྒུག་སྡོད་ནི་ཨིན་ན་ཟེར། འཛམ་གླིང་ཆོས་ཀྱི་རྒྱལ་པོ་ད་ཨ་ནི་གེ་སར་རྒྱལཔོ་འདི་གིས་ཡང་ཅིན་མ་ཅིན་ང་བཅས་ལུ་ཨ་ནི་སྦེ་འབད་ཨ་ནི་སྦེ་འབད་དགོ་ཟེར་མི་གི་བཀའ་ཁྱབ་བཀོད་རྒྱ་གསལ་ཏོག་ཏོ་ཅིག་གནང་འོང་། ད་ཨ་ནི་ལུ་སྒུག་སྟེ་སྡོད་ནི་ཨིན་ན་ཟེར། ད་དེ་མེན་པ་ཅིན་འབདན་ད་དོན་དག་ཡོད་པའི་གི་ལཱ་འབད་ནི་གི་དོན་དག་ལུ་ང་བཅས་ར་ཆ་ཁྱབ་ག་ར་གིས་བློ་སེམས་གཅིག་སྒྲིལ་གྱི་ཐོག་ལས་སྦེ་ཏེ་འབད་མ་འབད་བ་ཅིན་འབདན་ཏེ་ཕན་ནི་ལུ་ཕན་ཐོགས་པ་ལུ་ལཱ་ཁག་ཅིག་འོང་ཟེར། ད་ཨ་ནི་སྦེ་བློ་སེམས་གཅིག་སྒྲིལ་གྱི་ཐོག་ལས་སྦེ་ཏེ་འབད་བ་ཅིན་འབདན་ཏེ་ཕན་ཐོགས་འོང་ཟེར། ད་ཨ་ནི་སྦེ་འབད་བ་ཅིན་ཏེ་ང་བཅས་ལོ་དང་ཟླཝ་ཏེ་ཞག་སྦེ་ཏེ་ནཱ་ཧོར་གྱི་རྒྱལ་ཁབ་ནང་ལུ་ཏེ་ལུས་ལུས་ས་ཅིག་རུང་ར་དེ་ལས་ཏེ་རང་གི་དེ་ལས་ཏེ་རྟ་དང་དམག་འདི་ཚུ་ལུ་ཏེ་གནོད་པ་ཡང་མི་ཞུགས་འོང་། ཏེ་དེ་མེན་པར་སྦེ་རོགས་ལུ་ལཱ་མ་ཁེལ་ནང་ན་ང་བཅས་ར་ཆ་ཁྱབ་བློ་སེམས་གཅིག་སྒྲིལ་འདི་མེད་པ་ཅིན་འབདན་ཏེ་ལཱ་ཁག་ཅིག་འོང་སྨ་རེ་ཟེར། ད་ཨ་ནི་འདི་ད་ཐབས་ཤེས་ག་དེ་སྦེ་འབད་ནི་ཨིན་ན་ག་དེ་སྦེ་འབད་ནི་ཨིན་ན་ཏེ་ང་བྱང་དཔའ་མོ་ཨ་སྟག་ཀླུ་མོ་ཏེ་ངེ་གི་ཞུ་བ་འདི་ཨ་ནེམ་ཅིག་ཨིན་པས། ངེ་གི་བསམ་འཆར་འདི་ཏེ་ང་གིས་ཨ་ནེམ་ཅིག་ཕུལཝ་ཨིན་ཟེར། ད་ཨ་ནི་སྦེ་སླབ་ད་ལུ་ཏེ་དཔའ་བརྟུལ་ཆ་ཁྱབ་ཀྱིས་ཨའོ་ད་ལྟོ་རོགས་མོ་གིས་སླབ་མི་འདི་ཏེ་བདེན་པ་ཅིག་ཨིན་པས་ཟེར། ག་ར་གིས་ར་ཏེ་མོ་གིས་སླབ་མི་གི་གཏམ་འདི་ལུ་ད་ཨ་ནི་སྦེ་ཆ་བཞག་ཅི་ཟེར་ཨིན་པས་ལགས། ད་དེ་ལས་ཏེ་ནི་གི་ནངས་པ་གི་ཉིནམ་འདི་ལུ་ད་ག་ར་དེ་ལས་ཏེ་རྫོང་གི་ནང་ན་ལུ་ཏེ་སྐོར་ར་རྐྱབ་སྟེ་གི་མ་འགྱོ་ནི་སྦེ་དེ་ལས་ག་ར་ཏེ་ཀྲིག་ཀྲི་སྦེ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ཏེ་དེ་གི་སྐབས་ལུ་ད་ཨ་ནི་ང་བཅས་ར་རྫུ་འཕྲུལ་སྟོན་ནི་འདི་ལུ་ཏེ་རྫུ་འཕྲུལ་འདི་ག་ཐོབ་སྦེ་སྟོན་མ་བཏུབ་པས་ལགས། དང་པ་ར་སངས་རྒྱས་ཀྱིས་འབད་རུང་ག་གིས་འབད་རུང་ཨ་ནི་སྦེ་གསུངས་ནི་ཡོད་པས་ལགས། ག་དེམ་ཅིག་སྦེ་རང་ལུ་རྫུ་འཕྲུལ་ཡོད་ཟེར་ཅི་རུང་ར་བསྟན་དགོ་བདེན་དེ་འདི་ད་གཅིག་གི་ཁ་ཐུག་ལས་བསྟན་པ་གི་དོན་དག་ལུ་ གཅིག་གི་ཁ་ཐུག་ལས་སེམས་ཅན་ལེ་ཤ་ལུ་ཕན་ཐོགས་པ་ཅིན་དེ་ལས་གཅིག་གི་ཁ་ཐུག་ལས་རང་གི་རྒྱུད་ཀྱི་ས་དང་ལམ་ཟེར་ཡོད་པས། ཨ་ནི་ས་ལམ་དེ་གོང་དུ་འཕོ་ནི་གི་ཁེ་ཕན་ཡོད་པ་ཅིན་དེ་ལས་ཏེ་ཨ་ནི་བཟུམ་གྱི་མ་འབད་བ་ཅིན་ཏེ་རྫུ་འཕྲུལ་འདི་སྟོན་ཐབས་མི་ཆོག། གང་བྱུང་མང་བྱུང་སྦེ་རྫུ་འཕྲུལ་སྟོན་པ་ཅིན་དེ་ལས་ཏེ་མ་བཏུབ་པའི་ཉེས་པ་ཡོད་པའི་སངས་རྒྱས་ཀྱིས་གསུངས་ཏེ་ཡོད། དེ་ལས་གཅིག་གི་ཁ་ཐུག་ལས་ཏེ་ཨ་ནི་གི་འདི་དེ་ལས་ཏེ་རྫུ་འཕྲུལ་འདི་ག་ཅི་ར་སྟོན་པ་ཅིན་དེ་དང་བསྟུན་ཏེ་སྦེ་གི་རང་གི་སྲོག་ལུ་གནོད་པས་ཟེར་ཨིན་པས་ལགས། ང་བཅས་འབད་བ་ཅིན་ཚེ་འབད་བ་ཅིན་ཚེ་ཐུང་ཀུ་འགྱོ། ཏེ་རྫུ་འཕྲུལ་ཐེངས་མ་རེ་སྟོནམ་ད་ལུ་རང་གི་ཚེ་འདི་ལུ་ཐེངས་མ་རེ་གནོད་འགྱོ་སྟེ་གི་སྦེ་ཚེ་དང་སྲོག་ལུ་གནོད་དེ། ཏེ་ཨ་ནི་འབད་ནི་འདི་གིས་རྫུ་འཕྲུལ་འདི་དང་པ་ཐོབ་པས་མི་ཐོབ། གཉིས་པ་ཐོབ་རུང་ཏེ་གང་བྱུང་མང་བྱུང་སྦེ་མ་སྟོན་མི་འདི་ཨ་ནི་ཨིན་ཟེར་མས། རང་གི་ཚེ་ལུ་ཏེ་རང་གི་ཚེ་ལུ་གནོད་པ་ལུ་མ་བལྟ་བར་སྦེ་སངས་རྒྱས་ཀྱི་བསྟན་པ་དང་སེམས་ཅན་གྱི་བདེ་སྐྱིད་ལུ་ཕན་པ་ཤུགས་སྦེ་ར་ཡོད་པ་ཅིན་ཏེ་རྫུ་འཕྲུལ་སྟོན་མི་ཨིན་ཟེར་མས། དེ་འབད་ནི་འདི་གིས་རྫུ་འཕྲུལ་ཡོད་མི་གིས་མ་སྟོན་མི་འདི་ཨ་ནི་ཨིན་ཟེར་མས། ཏེ་ཨ་ཁུ་ཁྲོ་ཐུང་འདི་ལུ་དེ་ལས་རྫུ་འཕྲུལ་ཡོད་ཟེར་མས་པ། ཏེ་ཁོ་ལུ་རྫུ་འཕྲུལ་ནུས་པ་ཡོད་ར་ཡོད། ཏེ་ཡོད་རུང་ཏེ་གང་བྱུང་མང་བྱུང་སྦེ་སྟོན་ཐབས་མི་ཆོག། སྟོན་པ་ཅིན་ཏེ་དམ་ཚིག་དང་འགལ། ཏེ་བསླབ་པ་དང་འགལ་འགྱོ་ཡི། ཏེ་ག་དེམ་ཅིག་སྦེ་སྟོན་རུང་ད་ཨ་ནི་སེམས་ཅན་ལུ་ཕན་ཐོགས་ནི་སྦེ་དོན་དག་ལུ་སྟོན་རུང་ཏེ་རང་གི་སྲོག་ལུ་ཚེ་དང་གནོད་ནི་འདི་གིས་ཏེ་རྫུ་འཕྲུལ་མ་སྟོན་མི་འདི་ཨ་ནི་ཨིན་ཟེར་མས། སྤྱིར་བཏང་གི་བླ་མ་ཨིན་རུང་ཨིན་ག་ཅི་ར་ཨིན་ཟེར་སྦེ་ཟེར་ཅི་རུང་ར། ད་དུས་ཀྱི་སྐབས་ལུ་ཏེ་དེ་ཚེ་གནམ་མེད་ས་མེད་ཏེ་ཁག་ཆེ་ར་ཆེ་ནི་འདི་གིས་ཏེ་ཨ་ཁུ་ཁྲོ་ཐུང་འདི་གིས་དེ་ལས་ཏེ་རྫུ་འཕྲུལ་ཅིག་སྟོན་ནི་སྦེ་དེ་ལས་ཏེ་དེ་སྦེ་ཐག་བཅད་ཅི་ཨིན་ཟེར་ཨིན་པས་ལགས། ཁོ་གི་རྫུ་འཕྲུལ་ཅིག། ད་ཨ་ནི་སྐབས་ལུ་ཁོ་གིས་ཏེ་ཚ་ཁ་ཅིག་ཚུད་ནི་འདི་གིས་ཏེ་ལོག་ཤུལ་མ་ཤུལ་མ་ཁོ་གིས་ཅིག་ཨ་ནི་ར་སླབ་ཨིན། དེ་ག་ཁྱེད་ཧོར་གྱི་དཔའ་བརྟུལ་ཁྱེད་ར་ཆ་ཁྱབ་གནམ་བྱེམ་བྱེ་ས་བྱེམ་བྱེ་སྟག་ང་ང་གཟིག་ང་ང་སྦེ་སྡོད་ཞིན་ན་སྦེ་ཁྱེད་ཀྱིས་ཁྲོ་ཐུང་ང་མེདཔ་བཟུམ་ཅིག་འབད་བ་ཅིན་ཁྱེད་ཀྱིས་ཧོར་གྱི་དེ་ལས་ཏེ་རྫོང་འདི་གཏོར་ཏེ་གི་སྦེ་ཁྱེད་ཀྱི་རྫོང་གི་ནང་ན་ལུ་འཛུལ་མ་ཚུགསཔ་མེན་ན་ཟེར། ཁྱེད་ཧོར་གྱི་རྫོང་གི་ནང་ན་གི་གནས་སྟངས་འདི་ག་དེམ་ཅིག་ཡོདཔ་ཨིན་ན་ཁྱེད་ཀྱིས་ལེན་ར་མ་ཚུགསཔ་མེན་ན་ཟེར། ཨ་ནི་གི་སྐབས་ལུ་ང་ཁྲོ་ཐུང་ངེ་གི་བཀའ་དྲིན་ཨིན་ཟེར་ཁོ་གིས་ཅིག་ཨ་ནི་ར་སླབ་སྡོད་པས། ཁོ་གིས་ཨ་ནི་ཚ་ཁ་ཚུད་ཚུདཔ་ཏེ། ད་ཨ་ནི་གི་སྐབས་ལུ་ཏེ་ཨ་ཁུ་ཁྲོ་ཐུང་འདི་གིས་ཏེ་དེ་ཚེ་གླིང་གི་དཔའ་བརྟུལ་འདི་ཚུ་ག་ར་ཨ་ནི་སྦེ་ཕྱག་བཞེས་བརྩམས་སྦེ་ཏིག་ཏིག་སྦེ་སྡོད་པའི་ཤུལ་ཏེ་དེ་ཚེ་ག་ར་ཕར་དམག་མ་རྐྱབ་པར་སྦེ་སྡོདཔ་ད་ལུ་ཏེ་ཨ་ནི་གི་ཉིནམ་འདི་ལུ་ཏེ་ཨ་ཁུ་ཁྲོ་ཐུང་འདི་གིས་ཏེ་བྱ་ཁྭ་ཏ་འདི་ལུ་སྤྲུལ་ཞིན་ན་སྦེ་ད་དེ་ལས་ཏེ་ཧོར་གྱི་རྫོང་གི་ནང་ན་གི་རྒྱལཔོ་དང་བློན་པོ་དམག་དཔོན་འདི་ཚུ་གི་ཚུལ་ག་དེ་སྦེ་ལེན་ནི་ཨིན་ན། ཁོང་ཆ་ཁྱབ་ཀྱི་དེ་ལས་ཏེ་གསང་བ་ཁོང་ར་ཆ་ཁྱབ་ཀྱི་རྫོང་ནང་གི་གནས་སྟངས་འདི་ག་དེ་སྦེ་ཡོད་ནི་ཡོདཔ་ཨིན་ན་བལྟ་ནི་གི་དོན་དག་ལུ་ཏེ་བྱ་ཁྭ་ཏ་ཅིག་ལུ་སྤྲུལ་ཏེ་གི་སྦེ་ད་ཨ་ནི་སྦེ་ཏེ་ཧོར་གྱི་ཏེ་རྫོང་འགྲིམ་སྟེ་གི་སྦེ་དེ་ལས་འཕུར་སོང་སྟེ་གི་སྦེ་ཏེ་ཕར་ཏེ་བབས་ས་ཅིག་ཁར་བབས་ཏེ་གི་སྦེ་འབད་ཤུལ་ད་དེ་ལས་ཏེ་བྱ་ཨིན་པ་ལུ་ཏེ་བྱ་གིས་ཏེ་ཧོར་གྱི་མི་གི་ཁ་ནང་སྦེ་འབད་ཤུལ་དེ་ལས་ཏེ་གླུ་ཅིག་དེ་ལས་དེ་སྦེ་ལེནམ་ཨིན་པས་ཟེར་ཨིན་པས་ལགས། ཀྭའི་ཧོར་གྱི་རྒྱལ་བློན་རྣམས་ཟེར། ད་ཝའི་ཁྱེད་ཧོར་གྱི་རྒྱལ་བློན་ཆ་ཁྱབ་མ་ཡེངས་པར་སྦེ་ཏེ་རྣ་ཡི་དབང་པོ་འདི་ང་ལུ་གཏོད་ཤིག་ཟེར་སླབ་མས་ལགས། ད་ལྷ་བྱ་ང་ཟེར་སླབ་མས། གཟུགས་འདི་ཚུ་ང་བཅས་འབད་བ་ཅིན་གཟིམ་ཁྲོས་ཁྲོས་སྦེ་ཟེར། དེ་ལས་ཏེ་སྐད་འདི་ཚུ་ཧན་ཏོང་ཏོ་ཡོད་པའི་གི་བྱ་ང་ཟེར་སླབ་མས་ལགས། ཨ་ནི་བཟུམ་གྱི་བྱ་ང་གཟུགས་གཞི་གཟུགས་གཟིམ་ཁྲོས་ཁྲོས་སྐད་ཧན་ཏོང་ཏོ་སྦེ་ཡོད་པའི་གི་བྱ་ང་དེ་ལས་ཏེ་གནམ་ལུ་འཕུར་ཏེ་གི་སྦེ་འབད་བ་ཅིན་གནམ་ལུ་འཕུར་ཡི་གི་འཕུར་ཐངས་ཀྱི་གཤོག་པའི་གི་སྐད་འདི་ཚུ་ཧན་ཧེ་མ་ལུ་ཟེར་སླབ་མས། ད་དེ་ལས་ཏེ་མེ་ཏོག་རླུང་གི་མེ་ཏོག་གི་འདབ་མ་རླུང་གིས་དཀྲོག་སྟེ་དཀྲོག་སྟེ་གི་སྦེ་འབད་མི་གི་ཏེ་བྱ་ཅིག་ང་ཨིན་ཟེར་མས། བྱ་ཤི་ཤི་སྦེ་ཧན་ཏོང་ཏོ་སྦེ་ས་ལུ་བབས་ས་ཅི་རུང་ར་ས་ལུ་བབས་པའི་གི་སྐད་དེ་རྡེའུ་བཞག་ས་ལུ་བཀྲམ་མི་གི་སྐད་དེ་ཧན་ཏོང་ཏོ་སྦེ་ར་ཡོད་ཟེར་ཨིན་པས་ལགས། ད་དེ་བཟུམ་སྦེ་ཏེ་བྱ་ངེ་གི་དེ་ལས་ཏེ་མགྲིན་པའི་གི་ནང་ན་ལས་ཐོན་མི་གི་སྐད་འདི་ཚུ་ད་དེ་ལས་ཏེ་སྐད་ཧན་ཏོང་ཏོ་གླིངམ་འཕུ་དོ་བཟུམ་སྦེ་ད་ཨ་ནི་བཟུམ་སྦེ་ཡོད་པའི་གི་ཏེ་བྱ་ཅིག་ང་ཨིན་ཟེར་སླབ་མས། ད་ཚིག་ཧེ་མ་ལུ་ད་ཏེ་ནང་ན་གི་དོན་དག་ལུ་བརྟག་ཞིབ་འབད་བ་ཅིན་ཏེ་ཚིག་གི་འབྲུ་དོན་འདི་ཚུ་གསལ་ཏོག་ཏོ་སྦེ་ཡོད་པའི་གི་བྱ་ངེ་གི་སྐད་ཅིག་ཨིན་ཟེར་སླབ་མས། ད་ངེ་གི་བྱ་ང་གིས་སླབ་མི་གི་ཚིག་འདི་ཚུ་ཧེ་མ་ལུ་ནང་ན་གི་དོན་དག་འདི་ཚུ་ལུ་ཁྱེད་ཆ་ཁྱབ་ཀྱིས་བརྟག་ཞིབ་ལེགས་ཤོམ་སྦེ་འབད་བ་ཅིན་ཁྱེད་ཨ་ནི་མ་ཤེས་པར་མགུ་འཐོམ་འཐོམ་སྦེ་སྡོད་མི་གི་ཨ་ནི་རྨོངས་སྡོད་མི་འདི་གི་ཕར་སེལ་ནི་གི་དེ་ལས་ཏེ་བློ་གྲོས་ཅིག་ཨིན་སྨ་རེ་ཟེར་སླབ་མས། ད་ད་རིས་ང་ཁྱེད་ཆ་ཁྱབ་ལྷོ་ཡི་ཁྱེད་ཧོར་གྱི་ཏེ་ལྷ་བྱ་ཨིན་ཟེར་སླབ་མས། ཨ་ནི་ཧོར་གྱི་ལྷ་བྱ་ང་ད་རིས་མི་གི་སྐད་སྦེ་ནང་ལུ་འགྱུར་ཏེ་གི་སྦེ་བྱ་སྐད་མི་སྐད་ནང་འགྱུར་ཏེ་གི་སྦེ་ད་ད་རིས་ལེན་དགོ་མི་འདི་ཏེ་དུས་དེའི་དུས་སུ་ཁྱེད་ཆ་ཁྱབ་ཀྱིས་ང་ལུ་མཆོད་པ་ཕུལ་གསོལ་མཆོད་ཕུལ། ད་ཨ་ནི་འབད་ནི་འདི་ད་རིས་ཁྱེད་ཆ་ཁྱབ་དུས་མ་བདེ་བའི་སྐབས་ལུ་ ཏེ་ང་གིས་ཁྱེད་ལུ་ལམ་སྟོན་འབད་ནི་གི་དོན་དག་ལུ་ད་ང་ཨ་ནི་སྦེ་འོངམ་ཨིན་ཟེར། ད་ཁྱེད་ར་ཆ་ཁྱབ་ནཱ་ཉན་སྨ་རེ་ཟེར། ཁྱེད་ཧོར་གྱི་རྒྱལཔོ་དང་བློན་པོ་འཁོར་དང་བཅས་པ་ད་རུང་ཁྱེད་ཆ་ཁྱབ་ཕྱི་ཁ་ལས་དེ་ལས་ཏེ་གླིང་གི་དམག་གིས་བསྐོར་ཏེ་གི་སྦེ་དེ་ལས་ཏེ་ཕྱི་ཁ་གོམ་དེ་གང་ར་འགྱོ་ས་མེད་པར་ཏེ་ཐར་ས་མེད་པར་སྦེ་ཨ་ནི་སྦེ་དམག་གིས་བསྐོར་ཏེ་འདུག་ཟེར། ནང་ན་ལུ་ཏེ་ཁྱེད་ཆ་ཁྱབ་རོགས་ཀྱི་དེ་ལས་ཏེ་འཇིགས་སྐྲག་གི་འོག་ལུ་ཏེ་འདྲོག་སྟེ་གི་སྦེ་ད་མདོར་བསྡུ་བ་ཅིན་དེ་ལས་ཏེ་མཚོན་ཆ་ལག་པར་ཤེས་མི་གི་ཤན་པ་འདི་ཚུ་གིས་དེ་ལས་ཏེ་སྦུག་ལུ་བཙུགས་ཡོད་མི་གི་ལུག་བཟུམ་སྦེ་ཁྱེད་ཨ་ནི་བཟུམ་ཅིག་སྦེ་གནས་ཏེ་འདུག་ཟེར་སླབ་མས་ལགས། ད་རུང་ཨ་ནི་སྦེ་དེ་ལས་ཏེ་གླིང་གི་དམག་དང་རྟ་འདི་ཚུ་གིས་ཨ་ནི་སྦེ་བསྐོར་ཏེ་གི་སྦེ་འདུག་ཟེར། ད་ཁྱེད་ཆ་ཁྱབ་ད་བཙོན་པ་བཟང་བཙོན་བཟུམ་ཅིག་ཁར་ལྷོད་སོ་ལོ་ཟེར་སླབ་མས། ཕྱི་ཁ་གི་སྡོད་ས་འདི་རྫོང་ནང་ཕོ་བྲང་ནང་སྦེ། ཏེ་ནང་ན་ལུ་ཕོ་བྲང་ནང་ལུ་ཕོ་བྲང་འདི་མ་སྟོང་ནི་འདི་གིས་ད་ལྟོ་ས་གོ་འདི་གནམ་མེད་ས་མེད་དགའ་ཏོག་ཏོ་སྦེ་ཡོད་ཟེར་སླབ་མས། ད་ཨ་ནི་འདི་ཚུ་བཙོན་པ་བཟང་བཙོན་འདི་ཚུ་ད་ཨ་ནི་སྦེ་བཞགཔ་ཨིན་ཟེར་མས་པ། ས་གོ་དགའ་ཏོག་ཏོ་ཉམས་དགའ་ཏོག་ཏོ་སྦེ། དེ་འབདཝ་ད་ཕྱི་ཁ་ལུ་གོམ་དེ་གང་ཡང་འགྱོ་ས་མེད་པས། ཨ་ནི་ཁྱེད་འདྲ་ཡི་ཟེར་སླབ་མས། སྡོད་ས་ཕོ་བྲང་ནང་སྦེ་རྫོང་ནང་སྦེ་ཉམས་དགའ་ཏོག་ཏོ་སྦེ། དེ་འབདཝ་ད་ལུ་ཕྱི་གོམ་དེ་གང་འགྱོ་ས་མེད་པའི་གི་ཨ་ནི་ཁྱེད་ཧོར་གྱི་རྒྱལ་བློན་ཆ་ཁྱབ་བཟང་བཙོན་དང་ར་འདྲ་ཡི་སྨ་རེ་ཟེར་སླབ་མས། ནང་ན་ཁྱེད་ཀྱི་སེམས་སྡུག་འདི་ཆུ་ཁྱེའུ་དེ་ཁྱོད་དེ་གི་སྦེ་སེམས་ལྟོ་ཆུ་ཁྱེའུ་དེ་ཁྱོད་དེ་གི་སྦེ་ཏེ་ཁྱེད་ཀྱི་སེམས་འདི་ཨ་ནི་སྦེ་གནམ་མེད་ས་མེད་སེམས་སྡུག་ལངས་ཏེ་གི་སྦེ་འདུག་ཟེར། ད་ཁྱེད་ཀྱི་སེམས་འདི་ཏེ་ཉིམ་མ་པ་ལས་ར་མ་ཕོག་པའི་གི་གནག་དུང་ནང་བཟུམ་སྦེ་ཨ་ནི་ཅིག་ནང་བཙུགས་བཞག་དོ་བཟུམ་སྦེ་མགུ་འཐོམ་འཐོམ་སྦེ་ཁྱེད་ཆ་ཁྱབ་ཨ་ནེམ་ཅིག་སྦེ་ལུས་འདུག་ཟེར་སླབ་མས། སེམས་ཁ་ལུ་མར་སྡུག་བསྔལ་གྱིས་གང་སྟེ་གི་སྦེ་ཡིད་ཆད་དེ་གི་སྦེ་སེམས་ཐང་ཆད་དེ་གི་སྦེ་ད་ཨ་ནི་སྦེ་ཏེ་སྡོད་ནུག། ཨ་ནི་འདི་ཚུ་སངས་ནི་གི་དོན་དག་ལུ་བྱ་ང་ད་རེས་ནཱ་འོངམ་ཨིན། དེ་འབད་ནི་འདི་གིས་བྱ་ང་ལྟས་ངན་ཨིན་པས། བྱ་འདི་ག་ཅི་ཟེར་མི་འདི་ཨིན་ན། ཁོ་གིས་སླབ་མི་འདི་ལུ་ཤོབ་མེན་ན་རྫུན་ཅིག་མེན་ན་ཟེར་ཨ་ནི་བཟུམ་མནོ་བསམ་མ་བཏང་ཟེར། བྱ་ང་གིས་སླབ་མི་གི་བློ་དང་གཏམ་ཚིག་གསུམ་འདི་ལུ་རྫུན་པ་དང་བསླུ་བ་ཟེར་མི་འདི་རྩ་དང་སྤུ་ལས་ར་མེད་སྨ་རེ་ཟེར། བྱ་ང་གླིང་ལུ་བབས་པ་ཅིན་ཏེ་གླིང་ལུ་བབས་པ་ཅིན་ཐན་བྱ་ཟེར་ལྟས་ངན་གྱི་སྲིན་བྱ་ཨིན་ཟེར་མས། ལྟས་ངན་གྱི་བྱ་ཨིན་ཟེར་མས། གླིང་གི་ཡུལ་ལུ་ང་འོང་པ་ཅིན་དེ་ལས་ཏེ་ལྟས་ངན་སྦེ་ར་བརྩི་འོང་ཟེར་མས་གླིང་གིས། ཏེ་དེ་ར་མ་ཚད་གླིང་ལུ་ང་འོང་པ་ཅིན་ལྟས་ངན་ངོ་མ་ར་ཨིན་ཟེར་སླབ་མས། ད་ལྟས་ངན་པ་སྟོན་མི་ཟེར་མས། དེ་འབདཝ་ད་ལུ་བྱ་ང་ཁྱེད་ཧོར་གྱི་རྒྱལ་ཁབ་ནང་འོང་པ་ཅིན་ཧོར་གྱི་ལྷ་བྱ་ངོ་མ་ཨིན་སྨ་རེ་ཟེར། ད་ཨ་ནི་ལྷ་བྱ་ང་གིས་ཁྱེད་ལུ་མ་ཤེསཔ་སྟོན། དེ་ལས་ཏེ་བློ་ཕོག་སྲིད། ད་ཨ་ནི་འབད་མི་གི་ཏེ་བྱ་ཅིག་ཨིན་ཟེར། ནོར་འཁྲུལ་མེད་པའི་གི་ཚིག་སླབ་མི་གི་བྱ་ཅིག་ཨིན་ཟེར། གསལ་འགྲིབ་མེད་པའི་གི་འོད་གསལ་ཨིན་ཟེར། ད་དེ་ལས་ཏེ་ཁྱེད་ཀྱི་ཆ་ཁྱབ་ཀྱི་སེམས་ལུ་མནོ་བསམ་ག་དེ་སྦེ་བཏང་དོ་ག། ཁྱེད་ཆ་ཁྱབ་ཀྱི་སེམས་ཁ་ལུ་ད་ཨ་ནི་སྦེ་ཕན་ཐོགས་པའི་གི་གཏམ་དང་ལོ་རྒྱུས་སླབ་མི་གི་ཏེ་ཉུལ་ལི་གི་སོག་པ་ཏེ་བྱ་ཅིག་ང་ཨིན་ཟེར། ད་བྱ་ང་ད་ཅི་དྲོ་པ་ང་གླིང་དཀར་སྟོད་ཀྱི་ཕར་གླིང་གི་སྒར་ནང་ལུ་ཏེ་ང་གིས་ཚར་གཅིག་འཕུར་སོང་སྟེ་གི་སྦེ་གླིང་གི་སྒར་ནང་ལུ་བབས་ཏེ་གི་སྦེ་བཏང་ཙང་བཏང་སྟེ་གི་སྦེ་ཡིབ་སྟེ་གི་སྦེ་ད་ཁོ་གིས་སླབ་མི་གི་བློ་འདི་ཚུ་གླིང་གི་སྒར་ནང་ལུ་བློ་འདི་ཚུ་ག་དེ་སྦེ་སླབ་དེས་ག་ཟེར་ཏེ་བྱ་ང་གིས་ནན་ཏན་སྦེ་ཉན་ད་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་གླིང་གི་དཔའ་བརྟུལ་འདི་ཚུ་གིས་ཁོང་ཆ་ཁྱབ་ཀྱིས་གཏམ་དང་ལོ་རྒྱུས་ཇོ་ཁོ་འདི་ཚུ་ལེ་ཤ་བརྩམས་མི་གི་གྲལ་ཁ་ལས་ད་མཐའ་མཇུག་མཐའ་མཇུག་ཏེ་ཁོང་ཆ་ཁྱབ་ཀྱིས་དེ་ལས་ཏེ་ཇོ་ཁོ་འདི་ཏེ་ག་ཅི་བཟུམ་ཅིག་བརྩམས་དེས་ཟེར་གྲོས་ཐག་འདི་ག་ཅི་བཟུམ་ཅིག་བཅད་དེས་ཟེར་བ་ཅིན་ད་གླིང་གི་དམག་འདི་ཞག་གསུམ་གྱི་རྒྱབ་ཁ་ལས་ལོག་སྟེ་གི་སྦེ་ཏེ་གླིང་ལུ་ལོག་འགྱོ་ནི་ཨིན་ཟེར། ཁོང་ད་རྫོང་འདི་གཏོར་མི་ཚུགས་པས། ཡུན་རིངམོ་སྦེ་དེ་ནང་ཐོ་རེ་ཁུངས་མིན་འདུག། ད་དམག་འདི་ཚུ་འདབ་ཆགས་བཟོ་ཡི། ད་ཏེ་ཁོང་ཆ་ཁྱབ་འདི་དེ་ཅིག་ར་ཨིན་ཟེར་མནོ་སྦེ་ད་ཨ་ནི་ཅིག་སྦེ་བཀོ་བཞག་སྦེ་ཏེ་གླིང་གི་དམག་འདི་ཞག་གསུམ་གྱི་རྒྱབ་ཁ་ལས་ད་ཏེ་ལོག་སྟེ་གི་སྦེ་གླིང་ལུ་ལོག་ནི་ཨིན་པས་ཟེར། ད་ཨ་ནི་སྦེ་ལོ་རྒྱུས་གོ་ཡི་ཟེར། ད་ཨ་ནི་སྦེ་ལོག་མི་འདི་ད་ཁོང་ཆ་ཁྱབ་ཀྱིས་ད་ཁྱེད་ཆ་ཁྱབ་ལུ་ཡ་མི་ལོ་ཡ་ཁྱེད་ཆ་ཁྱབ་ལུ་མི་ཐུབ་པས་ཟེར། ཁོང་ཨ་ནི་སྦེ་ཏེ་ལོག་འགྱོཝ་འདི་གཏན་གཏན་ཨིན་པས་ཟེར། ད་ཨ་ནི་སྦེ་ཁྱེད་ཆ་ཁྱབ་ཀྱི་རྫོང་འདི་གནམ་མེད་ས་མེད་བཙན་དྲགས་སྦེ་ད་ཨ་ནི་སྦེ་བཟུང་སྡོད་ནི་འདི་གིས་ཏེ་ཁོང་ཆ་ཁྱབ་ལོག་འགྱོཝ་ཨིན་པས་ཟེར། ད་ཏེ་དེ་སྦེ་ར་ཨིན་པས། ད་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར། ད་ཁོང་ཆ་ཁྱབ་གླིང་འདི་ཚུ་དམག་ལུ་མར་ལོག་འགྱོཝ་ད་ལུ་ད་ང་བཅས་ར་བཟུམ་ཅིག་འབད་བ་ཅིན་སྲིད་ཁ་གནོན་ནི་གི་བཟུམ་སྦེ་དེ་ལས་ཨ་ནི་བཟུམ་སྦེ་ དམག་འདི་ཚུ་ལོག་འགྱོཝ་ད་ལུ་དེ་གི་རྟིང་བདའ་སྟེ་གི་སྦེ་བདའ་དགོ་མི་འདི་རྒྱབ་སྡེ་འབདཝ་ཟེར། ཨ་ནི་ལོག་འགྱོཝ་ད་ལུ་དེ་ལས་བདའ་ཞིནམ་སྦེ་དེ་ལས་འདི་གི་གཅིག་ཨ་ནི་ཨིན་ཟེར་མས། ཏེ་གཅིག་གི་ཁ་ཐུག་ལས་ཕར་ལས་ཀྱི་དམག་ཨིན་རུང་ག་ཅི་ཨིན་རུང་ལོག་འགྱོ་ཡི་གི་ཤུལ་ཁ་ལུ་ཏེ་གདོང་ཁ་ལས་འོང་རུང་རྒྱབ་ཁ་ལས་འོང་རུང་དམག་འོང་པ་ཅིན་ཏེ་ཨ་ནི་ནང་ལུ་ཧ་ལམ་ཅིག་དེ་ལས་ཏེ་བརྡབ་ཤ་བཟོ་ཡི་ཟེར་མས་པ། ཏེ་དེ་ནང་ལུ་ཏེ་དམག་མེད་མི་གི་ག་དེམ་ཅིག་འདུག། ཏེ་དམག་འདི་ཚུ་གིས་ད་གཅིག་ཁར་ལུ་དེ་ལས་དེ་ནང་ལུ་དམག་རྐྱབ་པའི་སྒང་ལས་དེ་ལས་ཏེ་འཐབ་རྩོད་ནང་ལུ་བཞུགས་དགོ་པའི་མི་གི་མི་ག་དེ་སྦེ་འདུག། དེ་དང་བསྟུན་ཏེ་སྦེ་གི་སྨན་པ་བཟུམ་དེ་དང་བསྟུན་ཏེ་སྦེ་གི་ཆུ་དབོག་མི་ལོ་ཤིང་འཐུ་མི་ལོ་རྟ་འཚོ་མི་ལོ་ཟེར་དམག་མི་མེད་མི་ག་གནམ་མེད་ས་མེད་མི་འབུམ་སྦེ་འདུག་པ་ཏེ་སྨོ། ད་ཨ་ནི་འབད་ནི་འདི་གིས་ཏེ་དམག་འདི་གཅིག་ར་ཨ་ནཱ་ཕམ་ཡི་ཟེར་མས་པ། ཏེ་དམག་འདི་ཨ་ནི་སྦེ་འགྱོ་བའི་ཤུལ་ཁ་ལུ་ལམ་ཁ་ལུ་རོགས་ཀྱི་དམག་དང་ཐུག་པ་ཅིན་རང་གིས་འབོ་བཟུང་འབད་དགོ་པའི་ས་སུ་སྦེ་དེ་ནང་གི་དེ་ལས་ཏེ་འདྲ་མ་འདྲ་ཅིག་གིས་འབོ་བཟུང་འབད་དགོ་པའི་སྒང་ལས་ཏེ་མི་མང་ཧོད་ཟེར་ཅིག་ཨ་ནཱ་ཤི་ནི་འདི་གིས་གོ་སྐབས་ཅིག་ཨ་ནཱ་ལེན་མི་ཟེར་མས། ཨ་ཁུ་གི་ལུགས་སྲོལ་ལུ་ད་ཨ་ནི་ཨ་ཁུ་ཁྲོ་ཐུང་གིས་ཨ་ནི་སླབ་ཨིན་པས། ད་ཁྱེད་ཆ་ཁྱབ་ཀྱིས་ཁོང་ལོག་འགྱོཝ་ད་ལུ་ཨ་ནི་རྒྱབ་ཁ་ལས་ཁོང་བདའ་སྟེ་གི་སྦེ་སྐྱེལ་ར་སྐྱེལ་དགོ་སྨ་རེ་ཟེར། གཅིག་ཨ་ནི། ད་ཨ་ནི་སྦེ་འབད་བ་ཅིན་ད་ཁྱེད་ཆ་ཁྱབ་ཀྱིས་དོ་རུང་དཔའ་སེམས་བཅོམ་ཏོག་ཏོ་སྦེ་གླིང་གི་མི་འདི་ཚུ་ཧེ་མ་བཟུམ་སྦེ་དོ་རུང་ཁྱེད་ཀྱིས་ཧ་ལམ་ཅིག་བལྟ་ས་བསྐྱལ་ཚུགས་ནི་ཨིན་པས་ཟེར། ད་ཨ་ནི་སྦེ་ར་འབད་དགོ་ཟེར། ད་ཨ་ནི་གི་དུས་ཚོད་འདི་ནང་ལུ་ཁྱེད་ཀྱིས་ཁོང་བདའ་འགྱོཝ་བཟུམ་ཅིག་འབད་བ་ཅིན་ད་ཨ་ནི་གླིང་གི་དམག་གི་གྲལ་ཁར་ལུ་གླིང་གི་དཔོན་ཡོད་ན་མེད་ན་ཅིག་ད་ཨ་ནི་གླིང་གི་དེ་ལས་ཏེ་གསེར་པའི་ཉི་འབུམ་དར་ཡག་ཟེར་མི་འདི་ཨིན་ཟེར། དཔེར་ན་སེང་གེ་དཀརམོ་བཟུམ་སེང་གེ་དཀརམོ་གཡུ་རལ་རྒྱས་དོ་བཟུམ་མའི་གི་ཨ་ནི་གླིང་གི་དཔོན་ཉི་འབུམ་ཟེར་མི་འདི་ཁྱེད་ཆ་ཁྱབ་ཀྱིས་ཨ་ནི་ཁོ་གླིང་གི་དམག་འདི་ཚུ་ལོག་འགྱོ་བའི་ཤུལ་ཁ་ལུ་ཁྱེད་ཀྱིས་རྒྱབ་ཁ་ལས་བདའ་སྟེ་གི་སྦེ་འཕྲོག་བཅོམ་རྐྱབ་པ་ཅིན་དེ་ལས་ཏེ་ཁོང་ཆ་ཁྱབ་ཀྱི་གྲལ་ཁ་ལས་དེ་ལས་དམག་གཞན་དང་གཞན་ལས་བསད་ཚུགས་པའི་ཁར་ལུ་ཨ་ནི་གླིང་གི་སྲས་དཔོན་ཉི་འབུམ་ཟེར་མི་འདི་ཁྱེད་ཀྱིས་བསད་ཚུགས་ནི་གི་ངོ་འདུག་ཟེར། ཨ་ནི་སྦེ་འབད་བ་ཅིན་ཏེ་ཁྱེད་ཆ་ཁྱབ་ལུ་དོ་རུང་རྒྱལ་ཁ་ཚར་ཅིག་ཐོབ་ནི་མས། དེ་འབད་ནི་འདི་གིས་ཨ་ནི་ཁོང་ལོག་འགྱོཝ་ཨིན་པས། ཨ་ནི་གི་ཤུལ་ཁ་ལུ་ཁྱེད་ཆ་ཁྱབ་ཀྱིས་རྫོང་གི་ནང་ན་ལུ་དེ་སྦེ་ཡིབ་མ་སྡོད་པར་ད་ཨ་ནི་སྦེ་དེ་ལས་ཏེ་སོང་ཟེར་ཕྱི་ཁར་ཐོན་ཞིནམ་སྦེ་ད་ཨ་ནི་སྦེ་རྐྱབ་ཤིག་ཟེར་ཏེ་བྱ་འདི་གི་ལུང་བསྟན་བཙུན་པ་བཟུམ་ཅིག་ད་ཨ་ནི་སྦེ་སྟོན་ནི་མས། ད་དེ་མེན་པར་སྦེ་ཁྱེད་ཀྱིས་ཨ་ནི་སྦེ་མ་འབདཝ་བཟུམ་ཅིག་འབད་བ་ཅིན་གླིང་གི་དམག་འདི་ལོག་འགྱོ་ས་ཅིག་རུང་ར་དེ་ལས་ཐེངས་མ་ཅིག་ཁྱེད་ཀྱིས་ཨ་ནི་ཉི་འབུམ་འདི་གཏན་ལ་ཕབ་མ་ཚུགསཔ་བཟུམ་ཅིག་འབད་བ་ཅིན་ད་དེ་ལས་དོ་རུང་གླིང་གི་དམག་འདི་ཚུ་གིས་ད་དེ་ལས་ཏེ་སྟོད་དེ་ལས་ཏེ་རྒྱ་གར་སྨད་རྒྱ་ནག་ཨ་ནི་འདི་ཚུ་ཏེ་གཅིག་ཁར་ལུ་ཁ་སྡོམ་རྐྱབ་ཞིནམ་སྦེ་དེ་ལས་ཏེ་ལྷོ་བལ་པོའི་གི་དམག་དེ་ལས་ཨ་ནི་འདི་ཚུ་གཅིག་ཁར་ལུ་བསྟུན་གྲོས་རྐྱབ་སྟེ་གི་སྦེ་ལོག་སྟེ་གི་སྦེ་ཁྱེད་ནཱ་ཧོར་གྱི་འོང་པ་ཅིན་ད་དེ་ལས་འབདན་ཏེ་ཁྱེད་ཀྱི་རྫོང་འདི་གིས་བརྟན་ཚུགས་པ་འདི་ལཱ་ཁག་ར་ཅིག་འོང་ཟེར། དེ་ལས་འབདན་ཏེ་རྫོང་འདི་ཚུ་གཏོར་གུར་དཀར་རྒྱལ་པོའི་གཉའ་ཁ་ཅིག་ར་ད་ཨ་ནཱ་སྦེ་རོགས་ཀྱིས་བཏོན་འོང་སྨ་རེ་ཟེར། ད་དེ་འབད་ནི་འདི་གིས་དེ་འོ་འདི་ང་ལྷ་བྱ་ངེ་གི་ད་ཨ་ནི་གི་གསུང་ངན་མཇུག་བསྡུ་བཟུམ་སྦེ་ཨ་ནི་གི་དོན་དག་དང་འཁྲིལ་ཏེ་གི་སྦེ་ཁྱེད་ཀྱིས་འབད་བ་ཅིན་དེ་ལེགས་ཤོམ་འོང་ཟེར། དོ་རུང་ནཱ་ལས་ཕར་བལྟ་སྟེ་གི་དེ་བཟུམ་མའི་གི་ལུང་བསྟན་རབ་དང་རིམ་པ་སྦེ་ཏེ་ག་དགོ་མི་འདི་ཏེ་ང་གིས་ཨ་ནི་སྦེ་བཏང་འོང་ཟེར། ད་ལྷ་བྱ་ང་ཡང་དེ་ནང་ལུ་ཡུན་རིངམོ་སྦེ་མི་སྡོད། ལྷ་བྱ་ང་ཡང་འཕུར་ཏེ་གི་སྦེ་ལྷོ་མོན་ཟེར་ད་ལྟོ་ང་བཅས་ཀྱི་རྒྱལ་ཁབ་འདི་ནང་ཨིན་པས། ཨ་ནི་ནང་ལུ་འཕུར་འགྱོ་ནི་ཨིན་ཟེར། ད་ཨ་ནི་སྦེ་བྱ་འདི་གིས་ཏེ་མི་གི་སྐད་ནང་སྦེ་བསྒྱུར་ཏེ་གི་སྦེ་ལོ་རྒྱུས་ཨ་ནེམ་ཅིག་སླབ་ད་ལུ་དེ་ནང་ཡོད་མི་གི་ཧོར་གྱི་དེ་ལས་ཏེ་མི་འདི་ཚུ་གནམ་མེད་ས་མེད་ཧ་ལས་ཏེ་གི་སྦེ་ཝ་བྱ་ཅིག་ཨ་ད་ད་མ་འདི་བྱ་ཅིག་མས་ཟེར་སླབ་སོང་བའི་གི་བྱ་འདི་གིས་མི་ཁ་ཡང་སླབ་ཨིན་པས། ག་དེ་སྦེ་ཨིན་ན་ཟེར་ཏེ་ཁོང་ཆ་ཁྱབ་ཧ་ལས་ཡིད་ཆེས་ཏེ་གི་སྦེ་སྡོདཔ་ད་ལུ་དེ་ལས་ཏེ་ཁོང་ཡ་ཡ་སླབ་སྟེ་གི་སྦེ་འབདཝ་ད་ལུ་དེ་ལས་ཡུདཔ་ཅིག་ཁ་ལས་ཨ་ནི་གི་ལོ་རྒྱུས་འདི་ཏེ་དཔོན་གུར་དཀར་རྒྱལ་པོའི་གི་སྐུ་མདུན་ལུ་ཏེ་ཞུ་ཞུཝ་ཨིན་ཟེར་མས། ད་རིས་ང་བཅས་ཀྱི་ཧོར་གྱི་ད་ཨ་ནི་གི་རྒྱལ་པོའི་གི་ཕོ་བྲང་གི་ནང་ན་ལུ་བྱ་ཅིག་ད་ཨ་ནི་སྦེ་འོང་ཡི་ཟེར། ཏེ་བྱ་འདི་གིས་ཨ་ནི་སྦེ་མི་གི་ཁ་ཡང་ད་ཨ་ནི་སྦེ་སླབ་ཨིན་པས་ཟེར། ཨ་ནི་གི་ལོ་རྒྱུས་འདི་གུར་དཀར་རྒྱལཔོ་ལུ་ཞུཝ་ད་ལུ་གུར་དཀར་རྒྱལཔོ་འདི་སེམས་ཁ་ལས་མར་དགའ་ལྷང་བཏང་སོང་ཅིག་སྤྲོ་སིང་བཏང་སྦེ་ཞིནམ་མགུ་ཏོ་ཡར་ཚར་ཅིག་འཐུ་སྦེ་འབད་ཞིནམ་ཝའི་ག་དེ་སྦེ་སླབ་སྨོ་ཟེར། བྱ་འདི་བཟོ་ལྟ་ག་ཅི་བཟུམ་ཅིག་འདུག་ཟེར། བྱ་འདི་གིས་ག་དེ་སྦེ་ར་སླབ་སྨོ་ཟེརཝ་ད་ལུ་ད་དེ་ལས་ཏེ་སེང་ལྕམ་འདི་གིས་དེ་གི་ལན་འདི་དེ་སྦེ་སླབ་ཅི་ཟེར་མས། བྱ་འདི་ཨ་ནི་བཟོ་ལྟ་ཨ་ནེམ་ཅིག་འདུག་ཟེར་ཏེ། བྱ་འདི་གིས་གནས་ཚུལ་འདི་ཚུ་ཨ་ནི་སྦེ་རྒྱས་ཤིང་རྒྱསཔ་སྦེ་ཨ་ནི་སྦེ་སླབ་ནི་འདུག་ཟེར། གུར་དཀར་རྒྱལཔོ་འདི་ལུ་ཞུཝ་ད་ལུ་ཏེ་ད་མཚམས་ཚོད་རན་པའི་སྒང་ལས་ཏེ་ཨ་ནི་མས། ཏེ་གུར་དཀར་རྒྱལཔོ་འདི་ཕར་གནམ་མེད་ས་མེད་དོ་རུང་ཁོ་ སེམས་ཁ་ལས་མར་སྤྲོ་བ་ལེན་གདོང་ར་ཏེ་ལྕགས་འགྱུར་ཏེ་གི་སྦེ་དགའ་འཛུམ་ཤིག་ཤིག་ཅིག་འབད་ཞིནམ་ཏེ་ཁོ་གིས་སླབ་ཅི་ཟེར་མས། ཨའོ་དུས་ཚོད་ཨ་ནེམ་ཅིག་ཁར་ལུ་ད་རིས་ཀྱི་སླབ་མི་གི་གཏམ་འདི་བ་ཧེམ་ཅིག་འབད་ཟེར་ཞིནམ་ཏེ་ད་ང་ཡང་ཚར་གཅིག་ཡར་ཕོ་བྲང་གི་ཡང་ཐོག་ལུ་ཐོན་ཞིནམ་ལས་ཏེ་ཚར་གཅིག་བལྟ་དགོ་ནི་ཨིན་པས་ཟེར། ད་དེ་ར་མ་ཚད་བྱ་འདི་གི་བློ་སླབ་ཐངས་ད་དེ་ལས་ཏེ་བྱ་འདི་གི་བཟོ་ལྟ་འབད་བཞག་ག་ཅི་ལུ་བལྟ་ས་ཅི་རུང་ར་ང་བཅས་ཧོར་གྱི་ལྷ་བྱ་ཏིང་ཏེ་ར་ཨིན་པས་ཟེར། ཧོར་གྱི་ལྷ་ཐེའུ་རང་དཀར་ནག་ཁྲ་གསུམ་གྱི་སྤྲུལ་པ་ཅིག་ཏིང་ཏེ་ར་ཨིན་པས། དེ་འབད་ནི་འདི་གིས་ད་དུས་ཚོད་ཨ་ནེམ་ཅིག་ནང་ལུ་སྟབས་མ་བདེ་བར་ཨ་ནེམ་ཅིག་སྡོད་པའི་གི་དུས་ཚོད་འདི་ནང་ལུ་ཏེ་གཏམ་སྙན་པ་གཏམ་ཧན་ཏོང་ཏོ་ཨ་ནེམ་ཅིག་འབག་འོངམ་ད་ལུ་གནམ་མེད་ས་མེད་ལེགས་ཤོམ་ཨིན་པས། དེ་འབད་ནི་འདི་གིས་ད་ཏེ་བྱ་འདི་ལུ་ད་གསོལ་མཆོད་ཅིག་བཏང་དགོ་པས་ཟེར། གསོལ་མཆོད་ཅིག་ཕུལ་དགོ་པས་ཟེར། ད་ཁྱེད་ཡར་གྱི་ཕེབས་ཞིནམ་ལས་ད་ཧོར་གྱི་ལྷ་དཀར་ནག་ཁྲ་གསུམ་ཐུགས་མཉེས་པའི་གི་ཤ་དང་ཁྲག་ཨ་ནི་འདི་ཚུ་གྲ་སྒྲིག་བཟོ་ཤིག་ཟེར་འབད་ཞིནམ་ད་དེ་ལས་ཏེ་གུར་དཀར་རྒྱལཔོ་འདི་ཏེ་ཁོ་ར་ཚར་གཅིག་ཏེ་སེམས་སྤྲོ་བ་སྦེ་འབད་ཞིནམ་ད་དེ་ལས་ཏེ་བཀོད་རྒྱ་བཏང་མི་གི་གནས་ཚུལ་སླབ་ནི་གི་ཏེ་གླུ་ཅིག་དེ་སྦེ་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ད་རེས་ཨ་ནཱ་བཞག་གེ་ལགས།